ཀྱི་ཡན་ལག་གི་མིང་། དང་པམ་ར་མིག་ཏོ། མིག་ཏོ། རྣམ་ཅོ། རྣམ་ཅོ། ལྷ་པ། ལྷ་པ། ཁ། ཁ། མགུ་ཏོ། མགུ་ཏོ། སོ། སོ། ཟུར་མོ། ཟུར་མོ། སྐྱ། སྐྱ། ལྕེ། ལྕེ། རྐངམ། རྐངམ། པུས་མོ།